ཤེས་རིག་འདི་འབྲུག་རྒྱལ་ཁབ་ནང་ལུ་གཙོ་རིམ་ཅན་ཅིག་ཨིན། དེ་འབད་ནི་དེ་གིས་རྒྱལ་ཁབ་ནང་ཤེས་རིག་དང་སྦྱོང་བརྡར་ཚུ་སྤུས་ཚད་ཅན་སྦེ་བཟོ་ནིའི་དོན་ལུ་འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་བཟོ་ཡོདཔ་ཨིན། ཨ་ནི་རྒྱལ་ཡོངས་ཀྱི་ཡིག་ཆ་འདི་འབྲུག་རྒྱལ་ཁབ་ཀྱི་ཤེས་ཚད་ལམ་ལུགས་ཀྱི་ལམ་སྟོན་བཟུམ་ཅིག་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མ་འདི་རྒྱལ་སྤྱིའི་མཁས་མཆོག་ཚུ་དང་མཉམ་འབྲེལ་དང་རྒྱལ་ཡོངས་ཀྱི་གནས་ཚད་ཁར་འབྲེལ་བ་ཡོད་པའི་གཙུག་སྡེ་ག་ར་དང་གཅིག་ཁར་གྲོས་བསྟུན་འབད་དེ་སྣ་མང་གཙུག་སྡེའི་ཚོགས་ཆུང་གིས་བཟོ་ཡོདཔ་ཨིན། འདི་གིས་ཤེས་ཡོན་དང་སྦྱོང་བརྡར་གྱི་དབྱེ་བ་ག་རའི་ནང་ལུ་རྒྱལ་ཡོངས་ཀྱི་ཤེས་ཚད་ལམ་ལུགས་ཡོངས་རྫོགས་དང་སྒྲིང་སྒྲི་ཅིག་བཟོ་ནི་ནང་མཉམ་འབྲེལ་གྱི་ལཱ་ཅིག་འབད་བའི་བརྡ་མཚོན་སྟོནམ་ཨིན། འབྲུག་གི་ཤེས་ཚད་གཞི་བཀོད་2023ཅན་མའི་ནང་ལུ་འབྲུག་གི་ཤེས་ཚད་ཀྱི་དབྱེ་བ་ག་ར་བཀོད་དེ་ཡོདཔ་མ་ཚད་སྤུས་ཚད་དང་འབྲེལ་བ་ཡོདཔ་བཟོ་སྟེ་གཞན་དང་ག་བསྡུར་འབད་ཚུགས་ནི་གི་དམིགས་པ་བསྐྱེདཔ་ཨིན། དེ་མ་ཚད་གཞི་བཀོད་འདི་བློ་གཏད་དང་ཡིད་ཆེས་ཚེ་གང་སློབ་སྦྱོང་གུ་ཡངས་ཀྱི་སློབ་སྟོན་ལམ་ལུགས་ཀྱི་ཐོག་ལུ་གཞི་བཞག་སྟེ་བཟོ་བའི་ཀུན་ཚང་ཅན་གྱི་གཞི་བཀོད་ཅིག་ཨིན། ལྷག་པར་དུ་གཞི་བཀོད་འདི་གཞན་རྒྱལ་ཡོངས་དང་ལུང་ཕྱོགས་རྒྱལ་སྤྱིའི་ཤེས་ཚད་ཀྱི་གཞི་བཀོད་དང་ཡང་མཐུནམ་སྦེ་བཟོ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མའི་ནང་ལུ་ལག་ཁྱེར་ཤེས་ཚད་ལས་མཁས་དབང་གི་ཤེས་ཚད་ཚུན་གྱི་གནས་རིམ་བརྒྱད་དང་ཤེས་བྱ་དང་རིག་རྩལ་བརྩི་མཐོང་ལག་ལེན་བཅས་ཀྱི་ཤེས་བྱའི་རིག་གནས་བཞི་ཡོདཔ་ཨིན། ཤེས་བྱའི་རིག་གནས་རེ་རེ་ལུ་ཡང་ཆེ་རིམ་དང་སློབ་སྦྱོང་གི་དཀའ་རྙོག་མཚོན་པའི་གནས་རིམ་གྱི་འགྲེལ་བཤད་ཡང་ཡོདཔ་ཨིན། གཞི་བཀོད་འདི་ནང་ས་བཅད་དྲུག་དང་དོན་ཚན་29ཡོདཔ་ལས་འདི་གིས་སློབ་སྦྱོང་པ་ཚུ་ལུ་ཤེས་ཡོན་དང་སློབ་སྦྱོང་གི་ལས་རིམ་ནང་རིམ་སྒྲིག་གི་མདུན་ལམ་སྦེ་སྟོནམ་ཨིན། དེ་མ་ཚད་འདི་ནང་ཤེས་ཚད་ཀྱི་དབྱེ་བ་16ཡོདཔ་ལས་དབྱེ་བ་རེ་རེ་བཞིན་གྱི་དམིགས་ཡུལ་ཁ་གསལ་དང་གནས་རིམ་སྐུ་གི་ཐོབ་ཚད་འཛུལ་ཞུགས་ལམ་ལུགས་གཞན་ཤེས་ཚད་དབྱེ་བ་དང་འབྲེལ་བ་ཁྱད་པར་ཤེས་ཚད་ཀྱི་ངོ་སྦྱོར་ཤེས་ཚད་དབྱེ་བའི་འགྲེལ་བཤད་ཚུ་ཁ་གསལ་སྦེ་ཡོདཔ་ཨིན། གཞི་བཀོད་འདི་གི་དབང་འཛིན་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ཡང་འབྲེལ་བ་ཡོད་པའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་གཞི་བཀོད་འདི་ལེགས་ཤོམ་སྦེ་ལག་ལེན་འཐབ་ནི་ཨིན། གཞི་བཀོད་འདི་ནང་འབྲུག་རྒྱལ་ཁབ་ནང་འཁོད་ཀྱི་ཤེས་ཚད་ཚུ་ཆ་གནས་ཅན་དང་ཤོ་མཚུངས་སྦེ་བཞག་ནི་གི་དོན་ལུ་ཕྱི་ཁའི་དང་ནང་འཁོད་ཀྱི་སྤུས་ཚད་གཏན་འབེབས་ཀྱི་ཐབས་ལམ་ཚུ་ཡང་ཚུད་དེ་ཡོདཔ་ཨིན། འབྲུག་གི་ཤེས་ཚད་ཀྱི་གཞི་བཀོད་2023ཅན་མ་གིས་ཚེ་གང་སློབ་སྦྱོང་གི་ཁག་ཆེ་ཧིང་ཡང་ངོས་འཛིན་འབདཝ་མ་ཚད་སློབ་སྦྱོང་གི་སྐུ་སྤོ་སོར་གྱི་ལམ་ལུགས་དང་སྔོན་སྦྱངས་ཤེས་ཡོན་དང་ཉམས་མྱོང་ཚུ་ངོས་འཛིན་འབད་བའི་ཐོག་ལུ་ཤེས་ཡོན་འཕྲོ་མཐུད་ནིའི་སྣ་མང་གི་ཤེས་ཡོན་མདུན་ལམ་ཡང་སྟོནམ་ཨིན། ཨ་ནི་བསྐྱར་ཞིབ་འབད་མི་གཞི་བཀོད་འདི་རྒྱལ་ཡོངས་ཀྱི་གཙོ་རིམ་དང་འཛམ་གླིང་རྒྱལ་སྤྱིའི་གོང་འཕེལ་གྱི་འགྱུར་བ་དང་འཁྲིལ་དུས་ལས་དུས་སུ་དུས་མཐུན་འབད་ཡི་ར་བཞག་ནི་ཨིན། དེ་མ་ཚད་འབྲུག་རྒྱལ་ཁབ་ནང་ཤེས་ཡོན་དང་སྦྱོང་བརྡར་ཚུ་སྤུས་ཚད་ཅན་དང་འབྲེལ་བ་ཡོདཔ་བཟོ་ནི་དང་ལྷབ་སྦྱང་འབད་མི་དང་ལཱ་འབད་མི་ཚུ་རྒྱལ་ཡོངས་དང་རྒྱལ་སྤྱིའི་གནས་ཚད་ཁར་ངོས་འཛིན་འདྲ་འདྲ་ཐོབ་ཚུགསཔ་བཟོ་ནི་ནང་ཕན་ཐོགས་ཚུགསཔ་ཨིན། གཞི་བཀོད་འདི་གལ་གནད་ཆེ་བའི་ཡིག་ཆ་ཅིག་ཨིནམ་ལས་འདི་མཐིལ་ཕྱིནམ་སྦེ་ལག་ལེན་འཐབ་ནི་གི་དོན་ལུ་འབྲེལ་བ་ཡོད་པའི་གཙུག་སྡེ་ག་རའི་ཧོངས་ལས་རྒྱབ་སྐྱོར་ག་དེ་དྲག་དྲག་འབད་དགོཔ་འདི་ག་ཅི་ལས་ཡང་ཁག་ཆེ་ཟེར་ཞུ་ནི་ཨིན། གཞི་བཀོད་འདི་ཡང་རིམ་པ་སྦེ་ལག་ལེན་འཐབ་ནི་ཨིན།